ཐིམ་ཕུག་ཌེ་རི་མཉམ་ལས་ཚོགས་སྡེ་འདི་སྤྱི་ལོ་2018ལུ་འབྲུག་གཞུང་གི་མ་དངུལ་རྒྱབ་སྐྱོར་ཐོག་གཞི་བཙུགས་གནང་ནུག། ད་རེས་ཐིམ་ཕུག་ཌེ་རི་མཉམ་ལས་ཚོགས་སྡེ་བཟུམ་ཅིག་ནང་འབད་བ་ཅིན་ཁོང་ན་གཞོན་15དེ་ཅིག་གིས་མཉམ་རུབ་ཀྱི་ཐོག་ལས་ཚོང་འབྲེལ་གྱི་ལཱ་ཚུ་འབད་དོ་ཡོདཔ་ཨིན་པས། ཐིམ་ཕུག་ཌེ་རི་མཉམ་ལས་ཚོགས་སྡེ་གིས་བཟོ་ཡོད་པའི་ཨོམ་གྱི་མཐུན་རྐྱེན་ཚུ་ཨོ་ལོ་ཁ་རྟ་བ་ཚོད་བསྲེ་ཁྲོམ་ལ་སོགས་པའི་ས་གོ་ཚུ་ནང་ཚོང་འབྲེལ་གྱི་དོན་ལུ་བཀྲམ་སྤེལ་འབད་དོ་ཡོདཔ་ཨིན་མས། ང་གི་ནང་ལུ་ཨོམ་དང་མར་དར་ཚིལ་འདི་ཚུ་ག་ར་ཐིམ་ཕུག་ཌེ་རི་ཕཱམ་ནང་ལེན་དོ། ཏེ་དེ་ཡང་ཨོམ་འདི་ཚུ་ཆུ་མ་ལྷད། མར་དང་དར་ཚིལ་འདི་ཚུ་ག་ར་ཧིང་སངས་ས་སྦེ། ཏེ་ཨ་ནི་འདི་གིས་ཏེ་མི་མང་ཤོས་ཅིག་གིས་གདམ་ཁ་ཡང་འདི་རྐྱབ་མས་ཟེར་ཞུ་ནི་ལགས། འབྲུག་པ་6%དེ་ཅིག་ལས་ཨོམ་བཞོ་སྟེ་ག་ནི་བ་གཙང་མའི་ཨོམ་འདི་དང་པ་ཡར་དཀོན་མཆོག་ལུ་ཕུལ། དེ་ལས་མི་སེར་རང་རང་སོ་སོ་གི་སྦ་ལས་ཐོན་པའི་ཨོམ་འདི་སྐྱེལ་བར་འགྱོ་དོ་ཡོདཔ་ཨིན་པས། ཐིམ་ཕུག་ཌེ་རི་མཉམ་ལས་ཚོགས་སྡེ་གི་ཨོམ་འདི་ཚུ་དང་ལོ་ཀ་ཝང་དགེ་འདུན་ཁ་ཚ་ལུ་ནང་ལ་སོགས་པའི་གི་ས་གོ་ཚུ་དང་ཆུ་ཁ་རྫོང་ཁག་ནང་ཡོད་པའི་ཏཱ་ལ་གཡུས་ཚན་ནང་ལས་ཡང་ལེན་དོ་ཡོདཔ་ཨིན། དེང་སང་གི་དུས་ལུ་རྒྱལ་ཁབ་ཀྱི་ཡར་རྒྱས་དང་བསྟུན་ཨོམ་གྱི་མཐུན་རྐྱེན་ཚུ་བཟོ་སྐྲུན་འབད་ནི་གི་དོན་ལུ་འཕྲུལ་རིག་གི་ལཱ་འབད་ནི་ལུ་སྟབས་བདེ་ཏོག་ཏོ་བཟོ་ཡོདཔ་ཨིན། ཐིམ་ཕུག་ཌེ་རི་མཉམ་ལས་ཚོགས་སྡེ་གི་བཟོ་གྲྭ་ཁང་བཟུམ་ཅིག་ནང་འབད་བ་ཅིན་འཕྲུལ་རིག་ཚུ་ལས་བརྟེན་མར་དར་ཚིལ་ཡོ་གརཊ་པ་ནིར་ལ་སོགས་པའི་གི་མཐུན་རྐྱེན་ཚུ་བཟོ་དོ་ཡོདཔ་ཨིན་མས། དང་པ་ར་ཨོམ་འདི་ཚུ་ཨོམ་གྱི་འཕྲུལ་ཁང་ནང་ལྷོད་ཞིནམ་ལས་ཆུ་བླུག་ཡི་ག་མ་བླུག་ག་བལྟ་ནི་གི་དོན་ལུ་བརྟག་དཔྱད་འབད་དོ་ཡོདཔ་ཨིན་པས། དེ་ལས་ཨོམ་འདི་ཧུད་ནང་བླུག་ཞིནམ་ལས་ཟླཝ་དང་མར་བཟོ་ནི་གི་དོན་ལུ་སོ་སོ་སྦེ་བཏོནམ་ཨིན་པས། དེ་ལས་པ་ནིར་བཟོ་ཐངས་དེ་ཡང་དང་པ་ར་ཨོམ་འདི་ཧུད་ནང་བླུག་ཞིནམ་ལས་དྲོད་ཚད་80མ་བརྒལཝ་ཅིག་སྦེ་བསྐོལཝ་ཨིན་པས། ད་ང་བཅས་ཀྱིས་ཨ་ནི་ལུ་ལོག་ཌའུན་ཀུ་ལིང་འདི་ང་བཅས་ཀྱིས་70སེལ་སི་ཡས་མར་ཕབ་དགོ་ལགས་འདི་ལགས། པ་ནིར་བཟོ་ནི་དོན་ལུ་ལགས། ད་ང་བཅས་ཨ་ནི་ཊེམ་པ་རེ་ཅར་འདི་70འགྱོཝ་ཅིག་ར་ཏེ་ཨ་ནི་ང་བཅས་ཝའིཊ་བི་ནི་གར་ཟེར་སླབ་ཨིན་ལགས། ཏེ་ཨི་ཌི་བཱལ་བི་ནི་གར་ཟེར་སླབ་ཨིན་ལགས་འདི་ལགས། ཨ་ནི་འདི་ལུ་སྦེ་ལགས། ཨོམ་ཨ་ནི་ཤི་བཅུག་ནི་དོན་ལུ་ལགས། དེ་ལས་ཨོམ་འདི་ལེགས་ཤོམ་སྦེ་དཀྲུག་ཞིནམ་ལས་ཆུ་དང་ཨོམ་སོ་སོ་སྦེ་བཏོནམ་ཨིན་པས། ཆུ་གི་ཚོས་གཞི་དེ་ཡང་གསལ་ཉམས་ལྡན་ཏོག་ཏོ་སྦེ་ཐོན་པ་ཅིན་པ་ནིར་བཟོ་ནི་གི་དོན་ལུ་གྲ་སྒྲིག་ཡོད་པའི་རྟགས་ཨིན་པས། དེ་ལས་དར་ཚིལ་དེ་ལྟོ་ར་ཅིག་ནང་བླུག་ཞིནམ་ལས་བི་ནི་གར་གྱི་བྲོཝ་ཡལ་ནི་གི་དོན་ལུ་ཆུ་ལེགས་ཤོམ་སྦེ་བཙག་བཏངམ་ཨིན་མས། ཆུ་བཙག་བཏང་ཚརཝ་ད་ལྟོ་ར་དེ་སྒྲོམ་ནང་བཙུགས་ཞིནམ་ལས་སྐར་མ་30དེ་ཅིག་གི་རིང་ལུ་ཨེབ་སྟེ་བཞགཔ་ཨིན་པས། སྐར་མ་30གི་རྒྱབ་ལས་སྒྲོམ་ནང་ལས་བཏོན་ཞིནམ་ལས་ཆུ་ཁྱིམ་དེ་ནང་སྦང་བཞག་ནི་གི་དོན་ལུ་ཁེག་སྒྲོམ་ནང་བཙུགས་ཏེ་བཞག་དོ་ཡོདཔ་ཨིན་པས། དུས་ཡུན་སྐར་མ་30དེ་ཅིག་གི་རྒྱབ་ལས་ཁེག་སྒྲོམ་ནང་ལས་བཏོན་ཞིནམ་ལས་ཆུ་ཤུགས་ནང་ལེགས་ཤོམ་སྦེ་སྤུར། དེ་ལས་ཡུལ་གུ་སྦྱར་ཞིནམ་ལས་ཁྲོམ་ཁར་བཙོང་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། ཨ་ནི་བཟུམ་གྱི་ཌེ་རི་མཉམ་ལས་ཚོགས་སྡེ་གཞི་བཙུགས་འབད་མི་དེ་གིས་རྒྱལ་ཁབ་ནང་ལུ་ན་གཞོན་དང་འབྲེལ་བའི་ལཱ་གཡོག་ཚུ་བཟོ་ཚུགསཔ་མ་ཚད། སྦ་ལས་ཐོན་པའི་ཨོམ་གྱི་མཐུན་རྐྱེན་ཚུ་ཡང་ཚོང་འབྲེལ་གྱི་དོན་ལུ་ལག་ལེན་འཐབ་ཚུགསཔ་ཨིན་པས། ཐིམ་ཕུག་ཌེ་རི་ཀོ་ཨོ་པ་རེ་ཊིབ་ཀྱི་མེམ་བར་འབད་དེ་ལོ་ངོ་གཅིག་དེ་ཅིག་ཡར་སོ་ཡི། ང་ར་ལུ་ཡང་ལཱ་གི་གོ་སྐབས་ལེགས་ཤོམ་ཐོབ་མ་ཚད་ད་རིས་ཀྱི་དངུལ་ཕོགས་ཀྱིས་ཡང་ང་ར་གུ་ཕན་སྦོམ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ང་གི་མིང་འདི་ཝ་རུན་ཆེ་ཏྲི་ཨིན། ཏེ་ང་ཕར་ཐིམ་ཕུག་ཌེ་རི་ཀོ་ཨོ་པ་རེ་ཊིབ་ནང་ལུ་ལཱ་འབད་འབདཝ་as a processing manager སྦེ་ལོ་བཞི་ཡར་སོ་ཡི་ལགས། ཏེ་ང་གི་མར་འགན་ཁུར་འདི་འབད་བ་ཅིན་like paneer, butter, cheese, ཀབ་ཡོ་གརཊ་བཟོ་ནི་ཨིན་ལགས། ཏེ་ཡུཐ་གསརཔ་འདི་ཚུ་ཕར་ང་བཅས་ནང་འོངམ་ད་ལུ་ཏེ་ཁོང་ཚུ་ལུ་ཨ་ནི་བཟོ་ནི་གི་འདི་ཚུ་ག་ར་ང་གིས་ཐེབས་མི་ལགས། ཏེ་འདི་ནང་ལས་ང་ར་གིས་ཐོབ་པའི་ ནི་ཕོ་རྐྱངམ་ཅིག་གི་མེམ་བར་ཤིབ་ནང་ཏེ་ང་བཅས་ཀྱིས་མན་ཐི་ལི་བོ་ནཱས་ཡང་ཐོབ་ལགས། ཏེ་འདི་གིས་སྦེ་ང་ར་ལུ་རྐྱངམ་ཅིག་མེམ་བར་ཤིབ་ནང་ང་ར་གི་ཕམ་སྤུན་ཆ་ལུ་ཡང་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ཐིམ་ཕུག་ཌའི་རི་མཉམ་ལས་ཚོགས་སྡེ་འདི་གཞི་བཙུགས་འབདཝ་ད་ར་མི་སེར་གྱི་སྒོ་ནོར་ཐོན་སྐྱེད་ཚུ་ཡར་རྒྱས་གཏང་ནི་གི་དོན་ལུ་གཞི་བཙུགས་འབདཝ་འབད་ནི་དེ་གིས་མ་འོངས་འཆར་གཞི་འབད་རུང་སྒོ་ནོར་གྱི་ཐོན་སྐྱེད་ཚུ་ཐིམ་ཕུག་རྫོང་ཁག་ནང་རྐྱངམ་ཅིག་མེན་པར་རྫོང་ཁག་ག་ར་ནང་ནང་འཁོད་ལས་ར་མ་ལག་ལངམ་སྦེ་བཀྲམ་སྤེལ་འབད་ནི་གི་འཆར་གཞི་ཡོདཔ་ཨིན་པས།